ད་ནཱ་ལས་ལེའུ་19པ་འདི་གི་ཏེ་འདི་ཚུ་ཐུགས་ཁུར་ཅིག་ལས་བརྒལ་ཏེ་མིན་འདུག། ད་ནཱ་ལས་ཕར་ད་གི་ཏེ་གུ་རུ་རིན་པོ་ཆེ་གིས་ཏེ་ཤེས་བྱའི་གི་གནས་འདི་ཚུ་ལུ་དཔེ་ཆ་འདི་ཚུ་སློབ་དཔོན་འདི་ཚུ་བསྟེན་ཞིནམ་ལས་ཆོས་སྒྲུབ་པའི་གི་སྐོར་ལས་ལོ་རྒྱུས་ཨིན། ཏེ་མང་ཆེ་བ་ཅིག་ང་གིས་ནཱ་ལས་ཕར་ད་བཤད་དེ་གི་སྦེ་མི་ཕུལ། ཏེ་བཤད་དགོ་མི་ཆ་ཁྱབ་ང་གིས་བཤད་དེ་གི་སྦེ་ཕུལ་གེ་ཟེར་དེ་སྦེ་ཞུ་ནི་ཨིན། བཤད་བཏུབ་མི་ཆ་ཁྱབ་ཏེ་ང་གིས་ཚིག་གི་དོན་དག་བཤད་དེ་གི་སྦེ་ཕུལ། ཏེ་བཤད་མ་བཏུབ་མི་ཆ་ཁྱབ་ང་གིས་ཚིག་ཤ་ར་དང་ལྷབ་སྟེ་གི་སྦེ་འབག་ཡར་འོང་ཟེར་དེ་སྦེ་ཞུ་ནི་ཨིན། ཏེ་ང་གིས་དེ་སྦེ་འབདཝ་ད་ལུ་དགོངསམ་མ་ཁྲེལ། ཏེ་ག་ཅི་སྦེ་ཟེར་བ་ཅིན་ཏེ་འདི་ནང་ལས་ཕར་ཐོན་མི་གི་ད་རྩིས་དང་རིག་པའི་གི་གནས་འདི་ཚུ་གི་དོན་དག་ང་བཅས་ཆ་ཁྱབ་ཀྱིས་གོ་ཡང་མི་གོ་བས། ད་འདི་ཚུ་ང་ལྷབ་སྟེ་སྦེ་ཕུལ་གེ་ཟེར་དེ་སྦེ་ཞུ་ནི་ཨིན། དེ་ལས་གུ་རུ་པདྨ་འབྱུང་གནས་ཀྱིས་ཐུགས་བསམ་དེ་སྦེ་བཞེས་ནུག། ང་རང་བྱུང་གི་སྤྲུལ་པའི་སངས་རྒྱས་ཅིག་ཨིནམ་ལས་སློབ་དཔོན་འདི་ཚུ་མི་དགོ་དེ་གིས་ར་འབད་རུང་ཏེ་ལོག་བསྟུད་མ་ལས་འོང་མི་ཆ་ཁྱབ་ཆོས་སྒྲུབ་མི་ཆ་ཁྱབ་ཀྱི་དོན་ལུ་ཏེ་སློབ་དཔོན་འདི་དགོ་ར་དགོཔ་ཨིན་པས། དེ་འབདཝ་ལས་བརྟེན་ཏེ་གིས་སྦེ་ད་ང་གིས་ཡང་རྒྱ་གར་ནང་ལུ་མཁས་པ་དང་གྲུབ་པ་ཐོབ་མི་ཆ་ཁྱབ་ལས་དམ་པའི་ཆོས་ཕྱི་དང་ནང་གསང་བ་གསུམ་གྱི་ཏེ་དམ་པའི་ཆོས་འདི་ཚུ་བསྲེགས་བཅད་ཞིནམ་ལས་ཚུལ་དང་བསྟུན་ཏོག་ཏོ་སྦེ་ཏེ་ཞུ་དགོ་པས་ཟེར་དེ་སྦེ་ཐུགས་བསམ་བཞེས་ཏེ་གིས་སྦེ་གསང་ལྡན་ཟེར་མི་གི་ཡུལ་ནང་ལུ་བྱོན་ནུག། ཡུལ་འདི་ཁ་ལུ་ཤཱཀྱའི་དྲང་སྲོང་སྲིད་སྒྲུབ་ཟེར་མི་དང་ཕྱད་ནུག། ཏེ་གུ་རུ་པདྨ་འབྱུང་གནས་ཀྱིས་ཏེ་ཝའི་ཁྱོད་ཀྱིས་ག་ཅི་བཤད་དགོ་ཟེར་དེ་སྦེ་དྲིཝ་ད་ལུ་ཏེ་དྲང་སྲོང་སྲིད་སྒྲུབ་ཀྱིས་ང་གིས་རྩིས་ཀྱི་སྐོར་ལས་བཤད་ཟེར་དེ་སྦེ་སླབ་ནུག། ད་ཁྱོད་ཀྱིས་རྩིས་ཀྱི་སྐོར་ལས་ག་དེ་སྦེ་ར་བཤདཔ་སྨོ། ཏེ་ང་ལུ་སྟོན་གནང་ཟེར་དེ་སྦེ་གསུངམ་ད་ལུ་ཏེ་དྲང་སྲོང་སྲིད་སྒྲུབ་ཀྱིས་དེ་སྦེ་གསུངས་ནུག། ཏེ་ཁྱོད་རྩིས་ལྷབ་ནི་ལུ་སྤྲོ་བ་ཡོད་ག་ཟེར་དེ་སྦེ་དྲིཝ་ད་ལུ་ཏེ་གུ་རུ་པདྨ་འབྱུང་གནས་ཀྱིས་ང་རྩིས་ཅིག་ལྷབ་དགོ་པས་ཟེར་དེ་སྦེ་མནོ་སྟེ་ར་སྡོད་དེ་ཨིན། ཏེ་ང་ལུ་རྩིས་ཅིག་སྟོན་གནང་མས་ཟེར་དེ་སྦེ་གསུངམ་ད་ལུ་ཏེ་ཤཱཀྱའི་དྲང་སྲོང་སྲིད་སྒྲུབ་ཀྱིས་ཏེ་རྩིས་སྟོན་ཕུལ་ནུག། དང་པོ་ལོ་ཡི་འབྱུང་ཁུངས་བསྟན་པ་ནི། ཡུམ་ལ་ལྷ་ཡི་བྱིན་རླབས་མཛད་པ་ཡིས། མ་རིག་རྒྱལ་པོའི་ལོ་དེ་དེ་ནས་བྱུང་། ལྷུམས་སུ་གླང་པོ་ཐལ་དཀར་འབྲུག་པ་སྤྲུལ། འདུ་བྱེད་གླང་གི་ལོ་དེ་དེ་ནས་བྱུང་། ལྷུམས་ནང་ཁྲ་བོ་འཁྱིལ་རེ་འདུག་པ་ཡིས། རྣམ་ཤེས་སྟག་གི་ལོ་དེ་དེ་ནས་བྱུང་། བྱོན་དུས་གཉེན་ཉེ་གྲོགས་ངན་བྱོན་པ་ཡིས། མིང་གཟུགས་ཡོད་པའི་ལོ་ནི་དེ་ནས་བྱུང་། འཁྲུངས་དུས་ནམ་མཁའ་བདག་ནི་སྒྲ་བྱུང་བས། སྐྱེ་མཆེད་དྲུག་ཤེས་དྲུག་ལོ་དེ་ནས་བྱུང་། སྐུ་ལ་ཀླུ་ཡི་རྒྱལ་པོའི་ཁྲུས་བྱས་པས། རེག་པ་སྦྲུལ་གྱི་ལོ་དེ་དེ་ནས་བྱུང་། རྟ་ནི་ངང་པ་གསེར་དེ་བཞོན་པ་ཡིས། ཚོར་བ་རྟ་ཡི་ལོ་དེ་དེ་ནས་བྱུང་། དེ་ནས་ལྷ་ཡི་ལུག་གི་ཞོ་དྲངས་པས། སྲེད་པ་ལུག་གི་ལོ་དེ་དེ་ནས་བྱུང་། སྤྲེའུ་ཧ་ལུ་མན་དེ་གྲངས་སུ་ཕུལ། ལེན་པ་སྤྲེའུའི་ལོ་དེ་དེ་ནས་བྱུང་། འདབ་ཆགས་རྒྱལ་པོ་ཁྱུང་པོའི་གསོར་བ་བསྒྲལ། སྲིད་པ་བྱ་ཡི་ལོ་དེ་དེ་ནས་བྱུང་། ཁྱི་བོའི་གོས་དཀར་སངས་རྒྱས་ཆོས་ཉན་པས། སྐྱེ་བ་ཁྱི་ཡི་ལོ་དེ་དེ་ནས་བྱུང་། ལྕགས་ཀྱི་ཕག་མོ་དགུ་གཟུགས་སྟོབས་ལྡན་པས། རྒ་ཤི་ཕག་གི་ལོ་དེ་དེ་ནས་བྱུང་། ཤཱཀྱ་ཐུབ་པའི་མཛད་པ་12དང་། སྲིད་པའི་ལོ་ཁྲི་རྟེན་འབྲེལ་12རྩིས་ཟེར་དེ་སྦེ་གསུངས་ཏེ་གིས་སྦེ། ད་འདི་གི་དོན་དག་འདི་ཚུ་ད་འགྲེལ་བཤད་རྐྱབ་སྟེ་ཕུལ་དགོཔ་མིན་འདུག། ཏེ་འགྲེལ་བཤད་རྐྱབ་ཤེས་དགོ་པ་ཅིན་ཏེ་རྩིསཔ་ཆ་ཁྱབ་ཀྱི་སྐུ་མདུན་འགྱོ་ཞིནམ་ལས་དྲི་ནི་ཨིན་པས་ལགས། ཏེ་ཤཱཀྱའི་དྲང་སྲོང་སྲིད་སྒྲུབ་ཀྱིས་དེ་སྦེ་གསུངས་ཏེ་གིས་སྦེ་བྱ་སྤྱོད་རོལ་པའི་གི་རྩིས་གཞུང་། སྐྱོན་སེལ་དགའ་བའི་མངལ་འཇུག་གི་རྩིས། འདུས་པ་རིན་པོ་ཆེ་ཏོག་གི་རྩིས། མདོ་སྡེ་སྟག་སྣ་སྟེང་གི་རྩིས། མདོ་སྡེ་གསང་བ་ཆེན་པོ་གཏན་དབབ་ཀྱི་རྩིས། མདོ་ཁམས་གསུམ་རྣམ་འབྱེད་ཀྱི་རྩིས། མདོ་སྡེ་གསེར་མིག་གི་རྩིས། ཤིས་པ་བརྗོད་པ་ཚངས་པ་བག་མའི་རྩིས། དུས་ཀྱི་འཁོར་ལོ་ཉི་ཟླ་གཟའ་འཛིན་གྱི་རྩིས། རྡོ་རྗེ་གདན་བཞི་སྲིད་པ་འདྲེ་སྲིན་གྱི་རྩིས། འདུལ་བའི་རྩིས། མངོན་པའི་རྩིས། མཁའ་འགྲོ་མའི་རྩིས་ལ་སོགས་པ་ལེ་ཤ་ཅིག་ར་ཏེ་གུ་རུ་པདྨ་འབྱུང་གནས་ཀྱིས་གསན་སྦྱངས་མཛད་དེ་གིས་སྦེ་མཁས་པ་ནང་ལས་མཁས་པ། རྩིསཔ་འདི་ཚུ་གི་ནང་ན་ལས་མཁས་པ་ཅིག་ལུ་གྱུར་སོཔ་ཨིན་པས། དེ་གི་སྐབས་སུ་ལུ་གུ་རུ་པདྨ་འབྱུང་གནས་ཀྱི་མཚན་ཡང་པདྨ་དུས་འཁོར་གཟིགས་ཟེར་དེ་སྦེ་མཚན་ཡང་དེ་སྦེ་ཡོངས་གྲགས་ཡར་སོ་ནུག། ཨ་ནེམ་ཅིག་འདི་གིས་གུ་རུ་པདྨ་འབྱུང་གནས་ཀྱི་སྐྱེས་རབས་རྣམ་ཐར་རྒྱས་པར་བཀོད་པ་ལས་ཏེ་གུ་རུ་རིན་པོ་ཆེ་རྩིས་ལུ་ཏེ་སྦྱང་གནང་མི་གི་ལེའུ་སྟེ་19པ་ཨིན།